སྐུ་གཟུགས་བཟང་པོ། ངེའི་མིང་འདི་ཨམ་རིད་སུ་པ་ཨིན། ཏེ་ང་ཆ་རོགས་དག་པ་ཅིག་གིས་ང་ལུ་སླབ་དེས་ལགས། ཏེ་ངེའི་ཡུ་ཊུབ་གི་ཅེ་ནལ་ནང་ལུ་ཞབས་ཁྲ་རྐྱངམ་ཅིག་མེན་པར་ཁྲེ་ཁྲེ་བི་ལོག་ཡང་འབད་བལྟ་བ་ཅིན་ཟེར། ད་ཨ་ནི་འབད་ནི་དེ་གིས་ད་རིས་ང་གིས་ཕརསཊ་བི་ལོག་ཅིག་ཊའི་འབད་དོ་ཟེར་ཞུ་དོ་ལགས། ཏེ་ང་ད་ལྟོ་འབད་བ་ཅིན་ད་བདུད་འབུམ་ལམ་ཧའི་ཝེ་ཟེར་སླབ་མས། ཡོངས་གྲགས་ལུ་ནཱ་སུ་ཝིམིང་པུལ་ཧའི་ཝེ་ཟེར་ག་ར་གིས་དེ་སྦེ་སླབ་ཨིན་པས་ལགས། ཏེ་ང་ད་རིས་ནཱ་འོང་དགོ་མི་འདི་ཏེ་ང་ཁྲེ་ཁྲེ་ཕྱི་རུ་ཡིག་ཚང་ནང་ལས་ཏེ་ཁྱིམ་ནང་འོངམ་ད་ལུ་ཆ་རོགས་ཚུ་དང་གཅིག་ཁར་ལིཕཊ་ལེན་སྦེ་ནཱ་འོངམ་ད་ལུ་ཏེ་ཆ་རོགས་འདི་ཚུ་གིས་ནཱ་ང་ལུ་ནཱ་ཚུན་ཚོད་ཌོབ་འབད་འོང་། ད་ཨ་ནཱ་ལས་མར་ད་ང་ར་གི་ཁྱིམ་ཚུན་ཚོད་ང་ར་རྐྱངམ་ཅིག་སྦེ་ཏེ་ཨ་ནི་ངེ་གི་ཨ་ནི་ལམ་སྟོན་ཁའུ་སྐབས་འདི་ལག་ལེན་འཐབ་སྦེ་ག་དེ་སྦེ་འགྱོ་ནི་ཡོད་ག་ཨ་ནི་ཅིག་སྟོན་ནི་སྦེ་ཨིན་ཟེར་ཞུ་དོ་ལགས། ཡ་ད་ང་ཨ་ནི་སྦེ་འགྱོ་ཡི་ལགས། ད་ང་བཅས་མི་གིས་མ་མཐོང་མི་འདི་ཚུ་ལམ་འགྱོ་ཐངས་འདི་ཏེ་ང་བཅས་ཀྱིས་ཨ་ནི་ལམ་སྟོན་ཁའུ་སྐབས་ལག་ལེན་འཐབ་ཞིནམ་ལས་དེ་ལས་ང་བཅས་ཀྱིས་ཨ་ནི་གཡས་དང་གཡོན་གྱི་བར་ན་ལུ་ཨ་ནི་སྦེ་བལྟ་སྦེ་ཏེ་རང་གི་གཟུགས་ཤོངམ་ཅིག་ཏེ་ས་གོ་ཉེན་སྲུང་དང་ལྡནམ་སྦེ་འདུག་ག་མིན་འདུག་ག་ཅིག་ཨ་ནི་སྦེ་ཁའུ་གིས་སྦེ་བལྟ་འོང་པ་ལགས། ཨ་ནི་སྦེ་འགྱོ་དགོ། ཏེ་ལམ་འགྱོཝ་ད་ལུ་ཨ་རྟག་ར་ལམ་ཟུར་ཁར་ཅིག་སྦེ་ཨ་ནི་འགྱོ་དགོ་ལགས། ད་ཨ་ནི་ང་བཅས་ལེནཌ་མརཀ་ལོ་དེ་ལས་ཀླུས་ཨ་ནི་སྦེ་སྟོན་ནི་ཡོད་ལགས། ང་བཅས་མིག་གི་དབང་པོ་ལུ་ཐོ་ཕོག་མི་འདི་ཚུ་ལུ་ཏེ་ལམ་འགྱོ་ཐངས་གི་ཨ་ནི་ག་ཅི་ལོ་སྦྱོང་བརྡར་འདི་ཚུ་འབདཝ་ད་ལུ་ད་ལེནཌ་མརཀ་ཟེར་མི་འདི་ད་ང་བཅས་ནཱ་འབད་བ་ཅིན་ཨ་ནཱ་སི་ཊེཔ་ད་ཨ་ནི་འདི་ཚུ་འདི་ལེནཌ་མརཀ་འགྱུར་ཅི་ནམ་ཡང་འདི་ཨ་རྟག་ར་འབད་རུང་ས་གོ་ཅིག་ནང་ར་འདི་འོང་པ་ལགས། ད་ཨ་ནི་འདི་ཚུ་ཨ་ནི་འདི་ཚུ་བལྟ་སྟེ་གིས་སྦེ་ཏེ་ང་བཅས་ག་ཏེ་ལྷོད་ནུག་ག་ད་ཨ་ནི་སར་ཊེན་ཨ་ནི་ལེནཌ་མརཀ་ལྷོདཔ་ད་ལུ་དེ་ལས་ཨ་ནཱ་ལས་ག་ཏེ་ཊརན་འབད་སྦེ་ག་ཏེ་ཁ་ཐུག་འགྱོ་དགོ་ག་འདི་ཚུ་ག་ར་ཨ་ནི་ལེནཌ་མརཀ་ལུ་བལྟ་སྦེ་ཤེས་པས། ཏེ་ཨ་ནི་འབད་ནི་དེ་གིས་ད་ང་ཨ་ནཱ་སི་ཊེཔ་ནང་ལྷོད་ཅི། ཏེ་སི་ཊེཔ་ནང་ལྷོད་པའི་སྒང་ལས་ང་གི་ལེནཌ་མརཀ་ཨ་ནི་ལགས། ད་སི་ཊེཔ་གུ་ལས་མར་འབབ་ཅི། དེ་ལས་ངེའི་ཁྱིམ་འགྱོ་ནི་གི་འདི་མར་ད་ཨིན་ལགས། ད་ལེཕ་སའིཌ་ནང་ལུ་ཨ་ནི་ལེཕ་སའིཌ་ཁ་ཐུག་སྦེ་ཨ་ནི་སྦེ་ཨ་ནི་ཟུར་ད་འདི་འགྱོ་དགོ་ལགས། ཨ་ནི་ག་རི་ལམ་གྱི་ཨ་ནཱ་ལས་མར་ད་སྦེ་འགྱོ་ཡི་ཟེར་ཞུ་དོ། ཨ་ནི་ལམ་གྱི་ཟུར་ཁ་ལས་སྦེ་འགྱོཝ་ད་ལུ་ཨ་ནཱ་ལས་ཕར་ཀྲིག་ཀྲི་ལྷོད་པས་ལགས། ད་ཨ་ནི་འབདཝ་ད་ལུ་ཨ་ནཱ་ལུ་ཕེནསི་ཅིག། ཏེ་ཨ་ནི་ཕེནསི་འདི་ཨ་ནི་ལེནཌ་མརཀ་ཅིག་ཨིན། དེ་ལས་ཨ་ནཱ་ལེནཌ་མརཀ་ཅིག་ཨ་ནཱ་ལུ་ཝཱལ་ཅིག་ཡོད་ལགས། ཁ་ཙ་ཁ་ཉིནམ་གསརཔ་བཟོ་ཚརཝ་ཅིག་ཨིན་ལགས་ཨ་ནི་ཝཱལ་འདི། ད་ཨ་ནི་ཁར་ལྷོདཔ་ཅིག་དེ་ལས་ང་ལམ་མ་འཛོལ་ཟེར་ཨ་ནི་ཤེས་པས་ལགས། ད་ཨ་ནཱ་ལས་མར་ད་འབབ་ད་འབདན་ཨ་ཙི་བྲེཀ་ཨེབ་ཅིག་ཨེབ་ཅིག་འབབ་དགོ་པས་ས་ལགས། ད་ཨ་ནཱ་ལས་མར་འབབ་ད་འབདན་ཨ་ཙི་སི་ལོཔ་སི་ཊིཔ་འདུག་པ་ལགས། སི་ལོཔ་འདི། ད་ཨ་ནི་འབད་ནི་གུ་ལས་ད་ཨ་ནི་སྦེ་འབབ་ཨིན་ལགས། ད་ང་ཁྲེ་ཁྲེ་ར་ཆ་རོགས་འདི་ཚུ་གིས་ཏེ་ལིཕཊ་བྱིནམ་ད་ལུ་ཨ་ནི་ཧའི་ཝེ་ལས་ང་ར་རྐྱངམ་ཅིག་ཨ་ནི་སྦེ་འོངམ་ཨིན་ཟེར་ཞུ་དོ། ཨ་ནཱ་ལས་མར་ད་འགྱོ་ཡི་ཟེར་ཞུ་དོ། ཚལ་མ་ཆུང་ཀུ་ཅིག་གི་སྦུག་ནང་ལས་སྦེ་འཛུལ་འགྱོ་དགོ། ད་ཨ་ནཱ་ལྷོདཔ་ཅིག་དེ་ལས་ཨ་ཙི་ལེཕ་སའིཌ་ཁ་ཐུག་འགྱོ་དགོ། ཨ་ནཱ་ལུ་ག་རི་ཅིག་འདུག། ཨོ་ཀེ། ཡ། ཨ་ནི་གི་རའིཊ་ཁ་ཐུག་ལུ་འབད་བ་ཅིན་ཧེ་མ་དུར་ག་མན་དིར་ཟེར་མི་ཅིག་ནཱ་འདི། ཏེ་ད་རེས་སྐབས་ཅིག་ཨ་ནི་དུར་ག་མན་དིར་ཡང་ནཱ་ལས་སྤོ་སྦེ་སྦེ། ཏེ་ནཱ་མན་དིར་ཡང་མེད་ད་ལྟོ་འདི། ཏེ་ངེའི་ཁྱིམ་འདི་ཨ་ནཱ་ངེའི་ལེཕ་སའིཌ་གི་ཁྱིམ་འདི་ཏེ་འབདཝ་ད་ཕར་ཁ་ཐུག་གི་ཁྱིམ་འདི་ཨིན་ཟེར་ཞུ་དོ། ཏེ་ངེའི་ཡར་ཧའི་ཝེ་ལས་ངེའི་ཁྱིམ་ནང་འོང་ནི་གི་ལམ་འདི་གནམ་མེད་ས་མེད་འཇམ་ཏོང་ཏོ་སྦེ་ཡོད། ད་ནཱ་ལས་འབད་ཞིནམ་ད་ནཱ་ཟུར་ཁ་ལས་སྦེ་འོངམ་ད་ལུ་ཨ་ནཱ་ཀྲིག་ཀྲི་ངེའི་ལམ་འདི་བདའ་འཛུལ་ལགས། ཡ་ཨ་ནཱ་ལས་སྦེ་ད་ཨ་ནཱ་ཟུར་ཁ་ལས་སྦེ་འགྱོ་དགོ་ལགས། ཡ་ད་ནཱ་ལུ་ཅ་ལ་ར་ཀོབ་ཅིག་འདུག། ཤིང་འདི་ཚུ། ཨ་ནི་གི་ཟུར་ཁ་ལས་སྦེ་འོངམ་ཅིག་ནཱ་སི་ཊེཔསི་གུ་ལྷོདཔ་མས། ཨ་ནི་ནཱ་ལྷོདཔ་ཅིག་དེ་ལས་ངེའི་ཁྱིམ་གྱི་སྒོ་ཁར་ཀྲིག་ཀྲི་ཨིན་ཟེར་ཞུ་དོ། ཨ་ནི་ལགས་ངེའི་ཁྱིམ་འདི། ཡ་ལགས་སོ། ད་རིས་ཀྱི་ང་གི་ཝོག་འདི་ཨ་ནེམ་ཅིག་ཨིན་ཟེར་ཞུ་དོ། ཏེ་ག་ར་གིས་ངེའི་ཅེ་ནལ་འདི་སབ་སི་ཀརའིབ་མཛད་གནང་། དེ་ལས་སབ་སི་ཀརའིབ་འབད་འབདཝ་ཅིག་གིས་མི་བཏུབ་པས། ཨོལ་ནོ་ཊི་ཕི་ཀེ་ཤཱནསི་གི་ཏེ་བེལ་ཨའི་ཀོན་ཅིག་བརྡུང་གནང་ཟེར་ཞུ་དོ། དེ་ལས་ཞག་དང་ཞོགས་ཁར་ལའིཀ་དང་ཀོ་མེནཊ་ཤེར་འདི་ཚུ་འབད་གནང་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ།